ཡ་ལགས་སོ་ལགས། ད་ཁ་ཙ་གི་འཕྲོ་མཐུད་གླིང་གེ་སར་རྒྱལ་པོའི་གི་གཏམ་རྒྱུད་འདི་ཏེ་ནཱ་ལས་མར་ཞུ་གེ་སྨོ་ཤིག་ལགས། ད་ཁ་ཙ་ཏེ་གེ་སར་རྒྱལཔོ་གིས་སྤྲུལ་པ་སྟོན་སྦེ་ད་ཨ་ཁུ་ཁྲོ་ཐུང་གིས་དེ་ལས་ཏེ་ཕོ་བྲང་གི་སྦོ་ལོགས་ཁ་ལུ་གཟིམ་ཅུང་འདི་གི་སྦོ་ལོགས་ཁར་བྱོན་སྦེ་ད་ཨ་ནི་སྦེ་ལོ་རྒྱུས་འདི་ཚུ་གསུངམ་འབདཝ་ད་ལུ་ད་དེ་ལས་ཨ་ཁུ་ཁྲོ་ཐུང་གིས་ཁོ་རའི་གི་ཨམ་ཟེར་སླབ་རུང་བཏུབ་པས། ཁོ་རའི་གི་བཙུནམོ་དེ་ལས་ཏེ་གསེར་མཚོ་མ་ཟེར་མི་འདི་གིས་གེ་སར་རྒྱལཔོ་འདི་ཨིནམ་འདི་ཏེ་མོ་གིས་ཧ་གོ་ཞིནམ་ལས་ད་མོ་གིས་དེ་ལས་ཏེ་གེ་སར་རྒྱལཔོ་ལུ་དེ་ལས་ཏེ་གླུ་ཅིག་ཕུལ་ཟེར་ཨ་ནི་བཞག་ཡོདཔ་སྨོ་ལགས། ད་ཨ་ནི་གླུ་འདི་བཟུམ་ཅིག་འབད་བ་ཅིན་ད་ཨོཾ་མ་ཎི་པདྨེ་ཧཱུྃ་ཟེར། གླུ་ཨ་ལ་ཐ་ལ་ཐ་ལ་རེད། ཐ་ལ་གླུ་ཡི་ལེན་ལུགས་རེད་ཟེར། གཡུ་ལོ་བཀོད་པའི་ཞིང་ཁམས་ནས། རྗེ་བཙུན་འཕགས་མ་སྒྲོལ་མ་ལ། མ་གི་མཁའ་འགྲོ་འབུམ་གྱིས་བསྐོར། ཁ་ར་སོ་སོ་གྲོགས་ལ་བྱོན་ཟེར། ད་གཡུ་ལོ་བཀོད་པའི་ཞིང་ཁམས་པོ་ཏ་ལའི་ཞིང་ཁམས་ཟེར་སླབ་རུང་བཏུབ་པས་ལགས། ཨ་ནཱ་ལས་རྗེ་བཙུན་འཕགས་མ་སྒྲོལ་མ་ལུ་མཁའ་འགྲོ་འབུམ་གྱིས་བསྐོར་ཏེ་གི་སྦེ་ད་རེས་གསེར་མཚོ་གདན་ས་གཉིས་ཀྱི་གྲོགས་ལུ་བྱོན་གནང་ཟེར། ད་ཨ་ནི་སྦེ་རྗེ་བཙུན་སྒྲོལ་མ་ལུ་གསོལཝ་བཏབ་མས་ལགས། ད་དེ་ལས་ཏེ་གེ་སར་ལུ་ཞུཝ་ཨིན་པས། ཡ་ད་ནཱ་ལུ་བྱོན་མི་གི་ལྷ་སྲས་སྐུ་མཆེད་གསུམ་ཟེར་མས། ནཱ་ང་ལུ་གསན་ཟེར་མས། ང་ཁྲོ་ཐུང་རྒྱལ་པོའི་གི་བཙུནམོ་ཨིན་ཟེར་ཨིན་པས་ལགས། ད་ངེ་གི་ཕམ་ངེ་གི་རིགས་རྒྱུད་ངེ་གི་སྐོར་ལས་ལོ་རྒྱུས་ཞུ་མི་དགོ། དེ་ཚུ་ག་ར་ཁྱོད་ར་གིས་གསལ་ཏོག་ཏོ་སྦེ་ར་མཁྱེན་ཟེར་ཨིན་པས་ལགས། ད་དེ་ལས་ལོ་རྒྱུས་དྲིཝ་ཨིན་པས། ད་ཁྱོད་ནཱ་ལས་ཕར་བྱོན་ཏེ་གི་སྦེ་བདུད་ཀྱི་གཡུས་ཁ་ལུ་བྱོནམ་ད་ལུ་སྐུ་འོ་བརྒྱལཝ་སྟབས་བདེཝ་མ་བདེཝ་འདི་ཚུ་ག་དེ་སྦེ་བྱུང་ཡི་ཟེར། ད་ཕོ་འདྲེ་ཀླུ་བཙན་རྒྱལཔོ་འདི་ཁྱོད་ཀྱིས་དམ་ལུ་བཏགས་ཏེ་གི་སྦེ་ཐར་པའི་ལམ་ལུ་བཀོད་ད་ཡི་ཟེར་གོ་ཡི། དེ་གནམ་མེད་ས་མེད་ཡ་མཚན་ཆེ་ཏོག་ཏོ་ཅིག་ཨིན་པས་ཟེར། ད་ལོག་ཚུར་བྱོན་མི་གི་ལམ་ཁ་ལུ་ཁྱོད་ཀྱིས་ཏེ་ད་གླིང་དཀར་སྟོད་ཀྱི་ས་ཆ་ནང་ལུ་དེ་ལས་ཏེ་ཚུར་ལོག་བྱོན་ཏེ་གི་སྦེ་ནམ་ལོག་བྱོན་བྱོནམ་སྨོ་ཟེར། ང་བཅས་ཀྱིས་ཁྱོད་ཚུར་ལོག་བྱོན་ཡི་ཟེར་ར་ཏེ་མ་གོ་ཟེར། བདུད་ཀླུ་བཙན་རྒྱལཔོ་འདི་བཏུལ་དམ་ལུ་བཏགས་བཞག་སྦེ་ཏེ་ལོག་ཚུར་ནམ་བྱོན་བྱོནམ་ཨིན་ཟེར་ར་མ་གོ་ཟེར། ད་ང་བཅས་ཀྱིས་མཐོང་ང་བཅས་ཀྱིས་ཨ་ནི་སྦེ་བལྟ་ས་ལུ་ཁ་ཙ་ཁ་ཉིནམ་མར་ཕི་ནང་ལུ་དེ་ལས་ཏེ་གནམ་མེད་ས་མེད་ཨ་རྟག་དང་མེད་པའི་གི་སྒར་ཅིག་རྐྱབ་འདུག། དེ་གེ་སར་ཁྱོད་ཀྱི་སྤྲུལ་པ་འོང་ནི་མས། ད་དེ་ཚུ་ཏེ་ག་ཏེ་མིན་འདུག། ག་ཏེ་ལས་ཕར་བྱོན་སོཔ་ཨིན་ན་སྨོ་ཟེར། ད་དེ་ལས་མ་ཚད་སྐུ་གཅིག་གེ་སར་རྒྱལཔོ་ལུ་ཏེ་སྐུ་གསུམ་གྱི་སྤྲུལ་པ་སྦེ་སྤྲུལ་བྱོན་མི་འདི་ཏེ་གནམ་མེད་ས་མེད་ཡ་མཚན་ཆེ་ཏོག་ཏོ་ཅིག་ཨིན་མས་ཟེར་ལགས། ད་གསུམ་ཆ་ར་ལུ་ཆིབས་རྟ་མིན་འདུག་ཟེར་མས། ཨ་ནི་འབདཝ་ད་ལུ་རྟ་རྐྱང་རྒོད་དང་དགྲ་ལྷའི་གོ་མཚོན་འདི་ཚུ་ཏེ་ད་ལྟོ་སྐུ་གཟུགས་ལུ་བཞེས་མིན་འདུག། དེ་ཚུ་ག་ཏེ་ལས་ཕར་ཡོད་ཟེར། ད་རྟ་རྐྱང་རྒོད་འདི་ཏེ་ཆིབས་རྟ་རྐྱང་རྒོད་ཡོདཔ་འདི་ག་ཏེ་ལས་ཕར་ཡོད་ཟེར། ད་ལོ་རྒྱུས་དྲིཝ་ད་ལུ་ད་ཧོར་དང་གླིང་གི་ལོ་རྒྱུས་འདི་མ་པ་ཁྱོད་ར་གིས་མཁྱེན་ཟེར་སླབ་མས་ལགས། ད་ཨ་ནི་གི་ཧོར་གྱི་སྦེ་ད་མོ་གིས་ཨ་ཁུ་ཁྲོ་ཐུང་གི་གསལ་ཆ་རྐྱབ་དོ་བཟུམ་ཅིག་ཞུཝ་ཨིན་མས། ཨ་ཁུ་ཁྲོ་ཐུང་གི་གསལ་ཆ་བཟུམ་ཅིག་རྐྱབ་ཨིན་པས། ད་ཧོར་འདི་གི་ཏེ་དམག་འབུམ་ཕྲག་12་གླིང་ལུ་དེ་ལས་ཨ་ནི་སྦེ་བལྟ་སྟེ་གི་སྦེ་དམག་རྐྱབ་འོང་མི་གི་སྐབས་སུ་ལུ་ཏེ་ཨ་ཁུ་ཁྲོ་ཐུང་འདི་གིས་ཨའོ་ད་འཛིན་པ་ཅིན་འདི་དམག་དང་སྟོབས་ཤུགས་ཀྱིས་སྦེ་ཧོར་འདི་ལུ་མི་ཡ་མི་ལུ་ཟེར། ཏེ་འོ་འདི་ཐབས་ཤེས་ཀྱིས་སྦེ་འབད་བ་ཅིན་དྲག་འོང་ཟེར། ཁོ་གིས་སྦེ་ཧོར་གུར་དཀར་འདི་ཏེ་ཐབས་ཤེས་ཀྱིས་སྦེ་ཨ་ནི་སྦེ་ཏེ་བཞག་བཞགཔ་ཨིན་ཟེར། ང་བཅས་ད་ལྟོ་ཨ་ནེམ་ཅིག་ལུས་མི་ཡོད་མི་འདི་ཏེ་ཨ་ཁུ་ཁྲོ་ཐུང་གི་བཀའ་དྲིན་ཨིན་ཟེར། ཏེ་ཁོ་གིས་ཨ་ཁུ་ཁྲོ་ཐུང་གིས་ཧོར་གུར་དཀར་དང་ལྟོ་ཚང་བསྡོམས་ཞིནམ་ལས་གླིང་ཐལ་བ་བརླག་མི་འདི་གིས་ཏེ་ཨ་ནི་ཚུ་གི་སྐོར་ལས་མོ་གིས་ང་བཅས་བཟུམ་ཅིག་འབད་བ་ཅིན་ད་གསལ་ཆ་བཟུམ་ཅིག་སྐྱོན་སུབ་བཟུམ་ཅིག་ད་ཨ་ནི་སྦེ་རྐྱབ་ཨིན་པས་ཟེར་ཞུ་ནི་ཨིན་ལགས། ད་ག་དེ་སྦེ་ཨིན་ཟེར་ཅི་རུང་ར་གཙོ་བོ་གེ་སར་རྒྱལཔོ་ཁྱོད་ཨིན་ན་དེ་སྦེ་མ་བཞུགས་པར་ད་ནཱ་ལུ་བྱོན་ཟེར། ད་ཕོ་བྲང་ནང་ན་བྱོན་ཟེར། ད་ཇ་དང་ཆང་གི་བསུ་བ་དེ་ལས་ཏེ་འདི་ཚུ་གི་ཇ་ཆང་གི་བསུ་ཡི་གི་བསུ་བ་ཡོད་ཟེར། དེ་ལས་ཏེ་སྐྱིདཔ་དང་སྡུགཔ་འདི་གི་ལོ་རྒྱུས་འདི་ཚུ་ནང་ན་ལྷོདཔ་ད་ལུ་ཐུགས་ལྷོད་ཏོག་ཏོ་སྦེ་བཞུགས་གེ་ཟེར། ད་ཐུགས་འཚབ་འཚུབ་མ་མང་ཟེར། ཐུགས་ང་རྒྱལ་ཕྲག་དོག་མ་ལང་། ཐུགས་ཞི་ཁ་ཐུག་ལས་སྦེ་བཞུགས་ཟེར། ད་ཨ་ནི་ནང་ལུ་ད་ང་བཅས་ར་འཇིག་རྟེན་གྱི་དཔྱེ་གཏམ་ལུ་སླབ་ནི་ཡོད་ཟེར་ཨིན་པས་ལགས། ཕ་མ་གིས་བསགས་པའི་གི་ནོར་རྫས་དང་ཨ་ཁུ་དང་ཨ་ནེ་གིས་བསགས་པའི་གི་ནོར་རྫས་འདི་ལུ་དེ་གི་རྒྱུ་ལུ་འདི་དེ་གི་བདག་པོ་དེ་གི་ནོར་དེ་གི་དབང་ཚད་འདི་ཏེ་བུ་དང་ཚ་བོ་གི་ལག་པར་ཨིན་ཟེར། ཏེ་དེ་འབད་ནི་འདི་གིས་ཨ་ཁུ་གིས་འབད་མི་འདི་བུ་གེ་སར་ཁྱོད་ར་གི་དོན་ལུ་ར་ཨིན་ཟེར། ཨ་ཁུ་གིས་རྒྱུ་ནོར་ལོངས་སྤྱོད་ག་དེ་སྦེ་བསགས་ག་དེ་སྦེ་དབང་ཚད་བཟུང་འབད་རུང་ཁྱོད་ཁྱོད་ར་གི་མཐའ་མཇུག་ཁྱོད་ར་གི་ལག་པར་ཨིན་ཟེར། ནི་འདི་གིས་ཚ་བོ་གེ་སར་རྒྱལཔོ་ཁྱོད་ཐུགས་ང་རྒྱལ་དང་ཕྲག་དོག་རུང་ང་དེ་ཚུན་ཚོད་མ་མཛད་ཟེར། གཏམ་རྒྱང་ནས་ཐོས་པའི་གི་གཏམ་འདི་ང་བཅས་ར་གིས་ཐག་རིང་རྒྱང་གི་གཏམ་འདི་ཆེས་བདེན་ཆེས་མི་བདེན་ཟེར་སླབ་ཨིན་ཟེར་སླབ་ནི་ཡོད་སྨོ་ལགས། ང་བཅས་རྫོང་ཁ་ནང་ཨ་ནི་བཟུམ་སྦེ་གཏམ་འདི་རྒྱང་ལས་ཐོསཔ་ད་ལུ་རང་གིས་ལེགས་ཤོམ་སྦེ་ཧ་མ་གོ་བ་ཅིན་ཧེང་སྐལ་ར་དེ་གིས་དེ་ལས་འདི་ཨིནམ་དང་མེནམ་ལེ་ཤ་བཟུང་ཞིནམ་ལས་སྦེ་གཉིད་ལོང་ལང་བཅུག་པས་ཟེར་ཨིན་པས་ལགས། ཨིན་ན་མེན་ན་འདི་ནཱ་སྦོ་ལོགས་ཁར་ལྷོད་ཞིནམ་ལས་ཏེ་བལྟ་བ་ཅིན་ཤེས་ཟེར་མས། མཁས་པ་ཨིན་པ་ཅིན་ཏེ་རོགས་ཀྱིས་སླབ་མི་འདི་ལུ་མ་གསན་པར་ཕྲང་ཕྲང་དེ་གི་རྟིང་བདའ་མ་འགྱོ་བར་བརྟག་ཞིབ་འབད་བ་ཅིན་ཧ་གོ་ཐོན་འོང་ཟེར་ཨིན་པས་ལགས། ད་ཨ་ནི་འབད་ནི་འདི་གིས་ད་ཅི་ཚ་བོ་དང་ཨ་ཁུ་གི་བར་ན་གུ་ལུ་ཏེ་དེ་སྦེ་མཛད་དགོཔ་མིན་འདུག་ཟེར། འཁོན་སེམས་བཞག་དགོཔ་མིན་འདུག་ཟེར། ད་ཚ་བོ་དང་ཨ་ཁུ་གི་བར་ན་གུ་གི་སེམས་ཀྱི་མ་དགཔ་འདི་ཚུ་ཏེ་དེ་སྦེ་བཞག་སྟེ་གི་སྦེ་ཏེ་འབད་དགོཔ་མིན་འདུག་ཟེར་གྱི་ལོ་རྒྱུས་འདི་ཚུ་ཏེ་མོ་གིས་ཨ་ནི་སྦེ་ཞིབ་ཆ་སྦེ་ཞུ་ཡི། ཏེ་ཧོར་དང་གླིང་འཁྲུག་དགོ་མི་གི་ཧོར་དང་གླིང་གཉིས་འདི་དམག་རྐྱབ་དགོ་མི་གི་རྩ་བ་འདི་རྒྱུ་མཚན་ངོ་མ་འདི་མི་གིས་བཟོ་བཟོཝ་མེན་ཟེར་མས། ལས་ཀྱིས་སྦེ་བྱུང་བྱུངམ་ཨིན་པས་ཟེར་མོ་གིས་ཨ་ནི་སླབ་མས་ལགས། ཧོར་གླིང་འཁྲུག་པའི་རྩ་བ་འདི་བཟོ་ལས་མ་རེད་བྱུང་ལས་རེད་ཟེར། ཧོར་དང་གླིང་འཁྲུག་དགོ་མི་འདི་ལ་ལུ་གིས་སླབ་དོ་འོང་། ཨ་ནི་ཨ་ཁུ་ཁྲོ་ཐུང་གིས་བཟོ་བཟོཝ་ཨིན་ལོ། འདི་ག་ཟེར་ན་ཅིག་གིས་སྦེ་འབདཝ་ཨིན་ལོ་ཟེར། དེ་སྦེ་མེན་མས། མི་གིས་སྦེ་བཟོ་བཟོཝ་མེན་མས། ལས་ཀྱི་དབང་གིས་སྦེ་བྱུང་བྱུངམ་ཨིན་པས་ཟེར་ཨིན་པས་ལགས། ད་འགྱོད་པ་སྐྱེ་སྟེ་གི་སྦེ་ཁུངས་མེད་ཟེར་མས། འགྱོད་པ་སྐྱེ་སྟེ་བདའ་འགྱོ་འགྱོ་བའི་གི་བདའ་སྟེ་མི་སེམས་མནོ་བསམ་བཏང་བཏང་བའི་གི་མནོ་བསམ་ཡང་དོན་མེད་ཨིན་ཟེར་ཨིན་པས་ལགས། ད་ཨ་ནི་ང་གིས་ཞུ་མི་གི་ཚིག་འདི་ཚུ་དོན་དག་འདུག་བདེན་མས་ཟེར་མནོ་བ་ཅིན་ཏེ་སྐུ་མཆེད་ཅིག་ནཱ་བྱོན་མི་གི་ལྷ་སྲས་སྤྲུལ་པ་གསུམ་གྱི་ཐུགས་ལུ་བཞག་ཟེར་མས། ང་གིས་ཞུ་མི་གི་གླུ་འདི་ཁྱོད་ཀྱིས་གསན་པ་ཅིན་ཁྱོད་ཀྱི་ཐུགས་ཀྱིས་ལེགས་ཤོམ་སྦེ་དགོངས་ཟེར་མས། མ་གསན་པ་ཅིན་དོན་དག་ཧ་མ་གོ་བར་དོན་དག་ཁྱོད་ཀྱི་ཐུགས་ལས་འགལ་ཡར་སོང་པ་ཅིན་ཁྲེལ་དགོངས་ཁྲེལ་མེདཔ་ཅིག་མཛད་དགོ་ཟེར། ཏེ་མོ་གིས་སྲས་མཚོ་མ་འདི་གིས་ཨ་ནི་སྦེ་ཨ་ཁུ་ཁྲོ་ཐུང་གི་ཁ་ཐུག་ལས་སྦེ་ཏེ་རྒྱབ་ཁ་ལས་སྦེ་ཏེ་བཤགས་པ་ཕུལ། སྐྱོན་བསུབ་འདི་ཚུ་ཏེ་ག་དེ་སྦེ་རྐྱབ་སྟེ་གི་སྦེ་ཏེ་འབད་ས་ཅི་རུང་ར་མོ་གནམ་མེད་ས་མེད་ཐབས་ལ་མཁས། བློ་ཞུ་ནི་ལུ་མཁས་དྲགས་ཡོད་ས་ཅི་རུང་ར་ཨ་ཁུ་ཁྲོ་ཐུང་གིས་ཁོ་རའི་གི་འབད་བཞག་འདི་འགོ་ལས་མཇུག་ད་ཚུན་ཚོད་འཛོལ་ཁར་ལུ་དེ་ལས་ཏེ་གེ་སར་གྱིས་ག་ར་མཁྱེན། དེ་གི་ནང་དུ་ཉིད་ལས་ཧེང་སྐལ་ར་གེ་སར་འདི་ངོ་མ་སྦེ་ཨ་ཁུ་ཁྲོ་ཐུང་གི་དེ་ལས་ཏེ་ཕོ་བྲང་འདི་གི་སྦོ་ལོགས་ཁར་ལྷོད་པའི་སྒང་ལས་ད་ཁོ་རའི་གི་ཨ་ཁུ་ཁྲོ་ཐུང་གི་ཕོ་བྲང་འདི་གི་མིང་འདི་ཕོ་རོག་གཉན་རྫོང་ཟེར་ཨིན་མས་པ་ལགས། ད་ཨ་ནི་ཁར་ལུ་ཏེ་ཁོ་གིས་ཏེ་ང་བཅས་ར་ཤེམ་མཐོ་ས་ཀུན་ཧོ་མ་གནམ་ཡར་ཟེར། ཤེམ་མཐོ་ས་ཀུན་ཆུ་གི་བྲེ་འཇལ་ཟེར་སླབ་དོ་བཟུམ་སྦེ་དེ་ལས་ཏེ་དགའཝ་དང་དགའ་མ་ཤེས་སྐྱོཝ་དང་སྐྱོ་མ་ཤེས་པར་མི་མ་རབས་འདི་གི་ལཱ་འདི་ཨ་ནི་སྦེ་ཨིན་ཟེར་མས་པ་ལགས། དགའ་བའི་སྐབས་ལུ་གནམ་མེད་ས་མེད་རང་ག་ཡང་རང་དང་རེ་དགོཔ་བཟུམ་སྦེ་གནམ་མེད་ས་མེད་རོགས་ལུ་ཨ་ནི་བཟུམ་སྦེ་འབད། སྐྱོ་བའི་སྐབས་ལུ་དེ་ལས་སྐྱོ་མ་ཤེས་པར། ད་ཨ་ནི་འབད་ནི་འདི་གིས་ཨ་ཁུ་ཁྲོ་ཐུང་གིས་ཁོ་ར་ལུ་གནམ་མེད་ས་མེད་དེ་ལས་ཏེ་དབང་ཚད་ཡོདཔ་སྦེ་དབང་ཚད་བཟུང་སྦེ་ཨ་ནི་གི་འབད་བའི་སྐབས་ལུ་སྤྱིར་བཏང་གི་ཁྱིམ་གྱི་ཐོག་ཁ་ལུ་ཏེ་དར་འཕྱར་ནི་དང་རྒྱལ་མཚན་བཀལ་ནི་འདི་གཅིག་འདི་བཙུགས་པའི་སྲོལ་ཡོད་ཟེར་མས་པ། ཁྱིམ་གཅིག་ལུ་དར་འབད་རུང་དར་ཤིང་གཅིག། ང་བཅས་ར་འབད་རུང་ཁྱིམ་ཐོག་ཁར་དར་ཤིང་བཀལ་ནི་ཡོད་པ་ཏེ་སྨོ་ལགས། གསེར་ཏོག་འབད་རུང་གསེར་ཏོག་གཅིག། རྒྱལ་མཚན་འབད་རུང་རྒྱལ་མཚན་གཅིག་བཀལ་ནི་སྲོལ་ཡོད་ཟེར་མས། ཨ་ཁུ་ཁྲོ་ཐུང་གིས་བ་སི་མ་འགྱོ་མ་ཧེ་མ་ཁོ་ར་རྒྱལ་པོའི་གི་རིགས་སྦེ་སྐུ་འཁོར་གྱི་རིགས་འབད་ནི་འདི་གིས་ཧེ་མ་ལས་ཁོ་ར་ལུ་མགུ་ཏོ་ཁ་ལུ་དེ་ལས་ཏེ་ཕོ་བྲང་གི་མགུ་ཏོ་ཁ་ལུ་དེ་ལས་ཏེ་དར་བཀལ་ཐག་ཆོད་སྦེ་གསེར་ཏོག་འདུག་ཟེར་སླབ་སོང་བའི་གི་ད་ཧོར་གུར་དཀར་དང་ཁོ་ཁ་བསྡོམས་ཏེ་གི་སྦེ་ད་དཔོན་འདི་ཁོ་གིས་ཐོབ་པས་ཟེར། གླིང་གི་དབང་ཚད་འདི་ཁོ་ལུ་ཡོད་ཟེར་ཞིནམ་ད་ཏེ་ཨ་རྟག་མ་འདྲཝ་གི་གསེར་ཏོག་གསུམ་བཀལ་ད་ལོ་ཟེར་ཨིན་པས་ལགས། ཨ་ཁུ་ཁྲོ་ཐུང་འདི་གིས། དེ་ལས་ཏེ་དར་འཕྱར་མི་གི་མགུ་ཏོ་ཁ་ལུ་ཨ་རྟག་དང་མ་རྟག་ཡི་གི་དར་ཏེ་ཁོ་གིས་ཚོད་ར་བལྟཝ་ཨིན་པས། ཏེ་དར་ཡང་ཏེ་གཞན་དང་མ་འདྲཝ་གི་ཀོཝ་གི་དར་འཕྱར་ཏེ་ཁྱིམ་གྱི་ཐོག་ཁ་ལུ་ཁ་ཤ་དང་དར་དང་གོས་ཆེན་གྱི་དར་མེན་པར་ད་ཨ་ནི་གི་ཀོཝ་གི་དར་འཕྱར། དེ་ལས་ཏེ་རང་གི་འོག་ལུ་ཡོད་མི་གི་བྱ་རོག་ཨ་ནི་གཉིས། དེ་ལས་ཏེ་སྲས་མཚོ་མ་ཟེར་མི་འདི་ཁོ་རའི་ཨམ་སྲུ་འདི་སོ་སོ་སྦེ་བཞག། དེ་ལུ་ཡང་ཡ་མ་བཀལ་ཙི་ད་ཟེར་མི་འདི་མེད་པར་དེ་ལས་ཁོ་རའི་གི་འོག་ལས་ཁོ་རའི་གི་བྱ་རོག་དང་ཁོ་རའི་གི་འོག་ལས་ལཱ་འབད་མི་གི་གཡོགམོ་གཉིས། དེ་ལས་ཏེ་ཁོ་རའི་གི་མནའམ་སྦེ་ཡར་འཐུ། ཨ་ཁུ་ཁྲོ་ཐུང་གིས། ད་ཨ་ནི་སྦེ་དེ་ལས་ཏེ་དེ་ཚུ་ལུ་དེ་ལས་ཏེ་གནམ་མེད་ས་མེད་དབང་ཚད་སྤྲོད། ནུས་པ་སྤྲོད། དེ་ལས་ཏེ་གཡོགམོ་ལུ་གཅིག་གི་གཡོག་ཁ་ལུ་ཏེ་གཡུ་གཅིག་བ་གིས་བཏགས་པའི་གི་སྲོལ་མིན་འདུག་མས། ཨ་ནི་ལུ་གཡུ་གསུམ་ཚུ་ར་བཏགས་བཅུག། ཨ་ནི་བཟུམ་སྦེ་ཏེ་གང་མེད་གོ་མེད་ཐ་དང་དམ་ཚིག་དང་རྒྱལ་པོ་གི་ལཱ་དེ་ལས་ཏེ་འཇིག་རྟེན་དང་མ་འདྲ་བའི་གི་དེ་ལས་ཏེ་སྐྱེ་བོ་མ་རབས་པའི་གི་ལཱ་ཨ་ནི་བཟུམ་ལེ་ཤ་འབད་སྦེ་དེ་ལས་ཏེ་ཁྱི་དང་མི་སླ་བསྲེ་རྐྱབ་སྟེ་གི་སྦེ་ཨ་ནི་སྦེ་བཞག་པས་ཟེར། ད་ཨ་ནི་ལུ་བལྟ་སྟེ་གི་སྦེ་གེ་སར་རྒྱལཔོ་འདི་དེ་ལས་ཏེ་ཐུགས་གཏིང་ལས་ར་ཐུགས་ཁྲོས་ཏེ་དགོངསམ་ཁྲོས་ཏེ་ཨའོ་ བཟུམ་གྱི་མ་རབས་པའི་གི་མི་རང་གི་བཙུནམོ་མི་ཡར་དཔོན་གྱི་མི་རྒྱལཔོ་མེན་སྨོ་ལགས། དེ་རུ་དཔོན་ཨིན་མས། ཨ་ནི་གི་རིགས་ཀྱི་གཞན་ལུ་དཔེ་སྟོན་དགོ་ཟེར་སླབ་སོང་པ་གི་ཨ་ནི་སྦེ་ཏེ་རང་གི་འོག་གི་མི་རང་གིས་ཨ་ནི་སྦེ་ཏེ་འབད་ཟེར་ཏེ་གེ་སར་རྒྱལཔོ་འདི་ཐུགས་ཀྱི་གཏིང་ལས་ར་ཨ་ཁུ་ཁྲོ་ཐུང་གི་བྱ་བ་སྤྱོད་ལམ་འདི་ད་ཏེ་ཐུགས་ཁྲོས་ཏེ་གི་སྦེ་དེ་ལས་ང་བཅས་བཟུམ་ཅིག་འབད་བ་ཅིན་ངོ་ཚ་སྐད་ཡར་ཨ་ནི་བཟུམ་སྦེ་ཏེ་འབད་ཞིནམ་དེ་ལས་ཧེང་སྐལ་ར་དགོངསམ་ཁྲེལ་ཞིནམ་ཏེ་སྤྲུལ་པ་གསུམ་སྦེ་ཡོད་མི་གི་ད་ཨ་ནི་ཅིག་སྐུ་གཟུགས་ཧོནམ་སྦེ་ཡོད་ཟེར་ཁ་ཙ་ཡར་ལས་ཐོན་ཡོདཔ་སྨོ་ལགས། ཨ་ནི་སྐུ་གཟུགས་ཧོནམ་སྦེ་ཡོད་མི་འདི་གི་ཏེ་སྐུ་ཡི་སྐེད་པ་ལས་ཞགས་པ་ཁམས་གསུམ་རང་འགུགས་ཟེར་མི་འདི་ཏེ་ཐགཔ་ཨིན་མས་ལགས། ཨ་ནི་སྟོན་སྦེ་འབད་ཞིནམ་དེ་ལས་ཏེ་སྐུ་མཆེད་གསུམ་འདི་གིས་ཏེ་སྤྲུལ་པ་མ་ཤི་བར་སྦེ་དེ་ལས་ཏེ་གཅིག་ཁར་སྦེ་དེ་ལས་ཏེ་གླུ་བཏང་ཡི་ཟེར་མས་ལགས། ཨ་ཁུ་ཁྲོ་ཐུང་ལུ་ཏེ་གླུ་འདི་དེ་སྦེ་བཏང་ཡི་ཟེར་མས་ལགས། ཨོཾ་མ་ཎི་པདྨེ་ཧཱུྃ་ཟེར་ཨ་ཁུ་ཁྲོ་ཐུང་ཟེར། ད་གཙོ་བོ་འདི་ད་ལྟོ་ཨ་ཁུ་ཁྲོ་ཐུང་མར་ཐོན་ར་མ་འགྱོ་འདི་ད་ཨ་ནི་གསེར་མཚོ་འདི་ཡོད་ནི་འདི་གིས་ཨ་ནི་གསེར་མཚོ་འདི་གི་འདི་གིས་གསུངམ་མས། ད་གླུ་འདི་ཨོཾ་མ་ཎི་པདྨེ་ཧཱུྃ་ཟེར་ཆོས་སྐུ་ལོངས་སྐུ་སྤྲུལ་སྐུ་གསུམ་རིགས་གསུམ་རིགས་ལྔ་དེ་ལས་ཞི་ཁྲོ་གི་ལྷ་ཚོགས་དཔའ་བོ་དང་མཁའ་འགྲོ་ཆོས་སྐྱོང་སྲུང་མའི་གི་ཚོགས་འདི་ཚུ་ག་ར་ད་རེས་སྐྱེས་བུ་གེ་སར་རྒྱལ་པོ་ཉིད་ཀྱི་གྲོགས་ལུ་བྱོན་ཟེར། ད་ཡ་མཁའ་འགྲོ་མའི་གི་རིགས་མཁའ་འགྲོ་མའི་མཚན་རྟགས་དང་ལྡན་མི་གི་ཁ་གནམ་མེད་ས་མེད་ཁ་འཇམ་དྲགས་ཐབས་ཤེས་མཁས་དྲགས་ཁ་གསང་དྲགས་ད་ཨ་ནི་ག་ཅི་ལོ་གསེར་མཚོ་མ་ཁྱོད་ཀྱིས་དེ་བཟུམ་གྱི་ལོ་རྒྱུས་ང་ལུ་སླབ་མི་དགོ་ཟེར། ང་ལུ་བཤད་མི་དགོ་ཟེར། དེ་ངེ་གི་སེམས་ཁ་ལུ་ཨ་ཁུ་གིས་ག་ཅི་འབད་ཡི་ག་གླིང་དཀར་སྟོད་ལུ་ག་ཅི་བྱུང་ཡི་ག་ག་ཅི་ཨིན་ན་གུ་ཅི་ཨིན་ན་ག་ར་ང་རའི་གི་སེམས་ཁ་ལུ་ཁྲ་ལམ་ལམ་སྦེ་ཀྲིག་ཀྲི་སྦེ་ཡོད་ཟེར། ད་ང་ཕར་བལྟ་སྟེ་གི་སྦེ་བྱང་བདུད་ཀླུ་བཙན་བཏུལ་བར་འགྱོ་བའི་ལམ་ཁ་གི་དཀའ་ལས་དེ་ལས་མང་རབས་ཅིག་བྱུང་ཡི་ཟེར་མས་ལགས། དེ་ལས་བདུད་ཀླུ་བཙན་བཏུལ་ནི་གི་སྙིང་སྟོབས་དེ་ལས་བདུད་ཆུ་ལ་འགྱོ་བའི་ཐབས་ཤེས་འདི་ཚུ་ད་ག་ལས་ངོ་དང་དྲིན་བསྐྱལ་ཏེ་འགྱོ་མི་བཏུབ། ང་རའི་གི་ལཱ་ཨིན་ཟེར་མས། དེ་ཡང་ང་ར་གིས་ཨ་ནི་སྦེ་འབད་མི་འདི་ང་ར་གི་དཔལ་ལྡན་བླ་མའི་གི་ཞབས་ཏོག་ཨིན་ཟེར་ཨིན་པས་ལགས། དེ་ཀླུ་བཙན་དམ་ལ་བཏགས་པའི་སྐབས་ལུ་ལམ་བདའ་འགྱོ་བའི་གི་དཀའ་ངལ་ཨ་ནི་བཟུམ་ལེ་ཤ་ར་ཡོད་ཐོན་ཡི་ཟེར་སླབ་མས། དེ་ཚུ་ག་ར་དམ་པའི་གི་ཆོས་ཨིན་པས། དེ་འབད་ནི་འདི་གིས་དཔལ་ལྡན་བླ་མའི་གི་ཞབས་ཏོག་ཨིན་ཟེར་ཨིན་པས་ལགས། དེ་ལས་སེམས་ཅན་གྱི་འགྲོ་དོན་ཨིན་ཟེར་མས། དཀའ་ལས་བྱུང་ཡི། དཀའ་ལས་བྱུང་ཟེར་ཅི་རུང་ར་ཨའོ་དེ་བཟུམ་མའི་གི་དཀའ་ལས་ང་གིས་མྱོང་དགོ་པས། རོགས་མི་གཞན་འདི་ཨ་ནི་སྦེ་སྡོད་ནུག་ཟེར་མནོ་ས་འདི་ངེ་གི་སེམས་ཁར་ར་མེད་ཟེར་ཨིན་པས་ལགས། ད་ཁ་ཙ་ཨ་ཕི་ག་ཨ་ནི་སྤང་ནང་ལུ་ཏེ་ལྷ་མཁར་ཏེ་སྒར་དཀརཔོ་སྤུབས་སྡོད་མི་འདི་ད་ལྟོ་རོགས་རང་རང་སོ་སོ་གི་ས་གོ་ནང་ག་ར་བྱོན་ཚར་ཡི་ཟེར་ཨིན་པས། བྱོན་ཚར་ཟེར་མནོ་བ་ཅིན་ནམ་ཅིག་གི་ཚེ་གོ་རྒྱུ་ཡོད་པ་ཅིན་ནམ་ཅིག་གི་ཚེ་དགོ་པ་ཅིན་ཁོང་ཆ་ཁྱབ་དུས་ཏེ་དུས་ཕྲན་ནང་ར་ངེ་གི་གྲོགས་ལུ་སྦེ་ཅིག་བྱོན་ཆོག་ཆོག་སྦེ་ཡོད་ཟེར། ད་ང་ཨ་བཟུམ་ད་གོ་ལ་སེརཔོ་སྐུ་གཟུགས་སེརཔོ་འབད་མི་འདི་ཨིན་ཟེར་མས། ཨ་ནི་འཇམ་པའི་དབྱངས་ཀྱི་སྤྲུལ་པ་ཨིན་ཟེར་མས། སྐུ་གསུམ་སྦེ་སྤྲུལ་བྱོན་དགོ་མི་འདི། ཨ་བཟུམ་ད་སྔོནམ་གྱི་ན་བཟའ་བཞེས་སྦེ་འབད་མི་འདི་དར་དཀར་ཅན་འདི་ཐུགས་རྗེ་ཆེན་པོ་འཕགས་པ་སྤྱན་རས་གཟིགས་ཀྱི་སྤྲུལ་པ་ཨིན་ཟེར་མས། ཨ་བཟུམ་དར་དཀརཔོ་འདི་ལགས། དེ་ལས་ཨ་བཟུམ་ད་སྔོནམ་གྱི་ན་བཟའ་བཞེས་ཨ་ནི་སྦེ་འབད་མི་འདི་ཕྱག་ན་རྡོ་རྗེ་གི་སྤྲུལ་པ་ཨིན་ཟེར་མས། མདོར་བསྡུ་བ་ཅིན་ང་བཅས་གསུམ་རིགས་གསུམ་མགོན་པོའི་གི་སྤྲུལ་པ་ཨིན་ཟེར་ཨིན་པས་ལགས། གླིང་དཀར་སྟོད་ལུ་སྡུག་རྒྱ་རྒྱ་སྦེ་བཏང་འདུག་ཟེར། ཨ་ཁུ་ཁྲོ་ཐུང་གིས་ཨ་ནི་ནང་ལས་སྐྱིདཔ་ཟེར་མི་འདི་ཕུད་རྡོག་གཅིག་ཨིན་པས་ཟེར་མས། ཨ་ཁུ་ཁྲོ་ཐུང་གིས་འབད་བཞག་འདི་གིས་ཨ་ནི་ཁོ་གིས་སྡུག་སྟབས་མ་བདེཝ་རྒྱ་རྒྱ་སྦེ་བཟོ་སྦེ་ད་ཨ་ནི་གི་སྦུག་ལས་སྐྱིདཔ་ཟེར་མི་འདི་རྒྱ་ལམ་ནང་ལུ་གཅིག་ཨ་ནི་སྦེ་བཟོ་མི་འདི་ག་སྨོ་ཟེར་བ་ཅིན་དཔོན་ཁྲོ་ཐུང་རྒྱལཔོ་འདི་ཨིན་པས་ཟེར་ཨིན་པས་ལགས། ཁོ་མི་ཤེས་པར་ཁོ་གིས་ཁོ་སྟོབས་འདི་གོ་ས་འདི་ཚུ་མཐོ་ཡི་མཐོ་ཚད་ཧ་མ་གོ་བར་ཚོད་བཟོ་མ་ཤེས་པར་ཨ་ནི་སྦེ་གནམ་མེད་ས་མེད་ཁོ་ར་ཁོ་ར་ཨ་ནི་སྦེ་སྡོད་མི། ཨ་ནི་འདི་ག་ཅི་ར་ཡར་མཐོ་དྲགས་པ་ཅིན་མར་དམའ་ས་ལུ་བུད་ནི་ཉེན་ཁ་ཤུགས་ཡོད་ཟེར་འཇིག་རྟེན་གྱི་ལམ་དཔྱེ་གཏམ་སླབ་ནི་ཡོད་ཟེར། ཨ་ནི་བཟུམ་སྦེ་ད་རེས་ཁོ་ཁོ་ར་གི་སྟོབས་མཐོ་ཡི་མཐོ་ཚད་མ་ཟིན་པར་གནམ་མེད་ས་མེད་གང་མེད་གོང་མེད་འབད་སྡོད་ནུག། ད་ཁོ་གི་མཐོ་ཡི་མཐོ་ཚད་འདི་མར་ས་ཁ་ལུ་བརྡབ་རན་པའི་གི་དུས་ཚོད་ཁར་ལྷོད་ཅི་ཟེར། རྒྱ་ཆེ་ཡི་གི་རྒྱ་ཚད་འདི་མ་ཟིན་པ་ཅིན་དེ་ལས་འདི་གནམ་མེད་ས་མེད་ཕར་རྒྱ་ག་ཅི་ར་ཕར་བཅར་བ་ཅིན་སྦུག་ལས་རལ་འགྱོ་ནི་གི་ཉེན་ཁ་ཡོད་ཟེར་འཇིག་རྟེན་གྱི་དཔྱེ་གཏམ་སླབ་ནི་ཡོད་ཟེར་མས། གནམ་མེད་ས་མེད་ཕར་བློ་རྒྱ་ཆེཝ་བསྐྱེད་པའི་ཚེ་སྦུག་ལུ་བདའ་མ་ཟིན་པས། ཨ་ནི་བཟུམ་སྦེ་ད་ཨ་ཁུ་ཁྲོ་ཐུང་ལུ་རན་ཅི་ཟེར། ད་ཨ་ནི་འབདཝ་ད་ལུ་ཁྱོད་ར་ད་ང་བཅས་ར་བཟུམ་ཅིག་འབད་བ་ཅིན་ཁྱོད་ར་བཟའ་ཚང་གཉིས་ད་ ད་སེམས་སྐྱིད་དོ་ཟེར་མནོ་བསམ་བཏང་སྡུག་དོ་ཟེར་མནོ་བསམ་བཏང་དོ་ཟེར་མས། སེམས་སྐྱིད་པའི་གི་སྐྱིད་ཚོད་སྐྱིད་པའི་གི་ཚོད་འདི་རང་གིས་མ་ཤེས་པ་ཅིན་ཏེ་ན་ཨ་ནི་ག་ཅི་ར་སྐྱིདཔ་འདི་འཚོལ་བ་ཅིན་ཚེ་ཐུང་ཀུ་འགྱོ་ནི་གི་ཉེན་ཁ་ཡོད་སྨ་རེ་ཟེར། ཨ་ནི་ག་ཅི་ཨིན་ན་ད་ཨ་ནི་ག་ར་ཁྱོད་ར་གི་ཆ་ཁྱབ་ཀྱི་སེམས་ཁ་ལུ་གསལ་ཏོག་ཏོ་སྦེ་ར་ཡོད་དོ་འོང་ཟེར། ད་གཉེན་འདི་ཨ་ཁུ་གིས་སྐྱོང་དགོ་ཟེར་མི་བཞིན་ཨ་ནི་འདི་ཨ་ནི་གིས་འབད་མ་ཤེས་པ་ཅིན་ད་འཇིག་རྟེན་གྱི་དཔྱེ་གཏམ་ལུ་ཚ་བོ་ཚབ་བྱེད་མགོ་མ་ཐོན་རང་མགོ་རང་འདྲོངས་མ་མཐོང་། ཨ་ནི་འདི་ཚུ་དབང་ཚད་ཨ་ཁུ་གིས་བཟུང་ཞིནམ་ལས་དེ་ལས་ཨ་ཁུ་གིས་སྐྱོང་དགོ་ཟེར་མས། ད་ཨ་ནི་དབང་ཚད་བཟུང་མི་གི་བཟུང་ཚུལ་འདི་མ་ཤེས་པ་ཅིན་ད་ང་བཅས་ར་འབད་བ་ཅིན་ཏེ་ཚ་བོ་ཚ་མོ་འདི་ཚུ་གིས་དགྲ་རྐྱངམ་ཅིག་རྐྱབ་ནི་འདུག་མེན་ན། ཨ་ནི་བཟུམ་སྦེ་འབད་ནི་གི་ཉེན་ཁ་ཡོད་ཟེར། ཏེ་ད་རིས་དེ་ལས་འདི་རིན་ཆེན་ལུ་ཟེར་ཨ་ནི་སྦེ་ཨིན་པས་ལགས། ད་ཁྱོད་ཀྱིས་མི་འབད་དགུ་འབད་མི་བྱེད་དགུ་བྱེད་ཅིག་འབད་ཁྱིམ་མི་གི་མགུ་ཏོ་ཁར་ཨ་རྟག་བཙུགས་ས་མེད་པའི་གི་དེ་ལས་འདི་ད་དེ་ག་ཀོ་གི་དར་བཙུགས་ཨ་ནི་སྦེ་ཨིན་ཟེར། ཏེ་ད་ཨ་ནི་འདི་ཀོ་གི་དར་བཙུགས་འབད་མི་འདི་ད་དར་ལྕོག་ས་ཁར་ཕབ་སྟེ་གི་སྦེ་དེ་ལས་འདི་བཏང་ནི་གི་གདོང་ཁར་ལྷོད་ཅི་ཟེར་མས། ཁྱིམ་ཐོག་དར་ཤིང་རླུང་གིས་བརྡབ་ནི་གི་གདོང་ཁར་ལྷོད་ཅི་ཟེར་མས་ལགས། ཁྱིམ་རོགས་ཁར་སྐྱེ་བ་མེད་པར་དེ་གི་མགུ་ཏོ་ཁ་ལུ་དར་གཅིག་བཙུགས་མི་འདི་འཇིག་རྟེན་གྱི་འགྲོ་སྟངས་ཨིན་ཟེར་མས། དར་གསུམ་གསུམ་བཙུགས་མི་འདི་ད་ཨ་ནི་མི་དགོ་པའི་གི་ཐོ་ཅོ་ཨིན་ཟེར་མས། ར་རོ་ཨིན་ཟེར་མས། ཨ་ནི་ལས་གཅིག་འདི་སྔར་གྱི་ལུགས་སྲོལ་ཨིན་པས་བཞག་གེ་ཟེར་མས། གཉིས་འདི་ང་གིས་ཏེ་ཕབ་བཏང་གེ་ཟེར་སླབ་མས། དར་འདི་མེ་བཟོ་ནི་ཨིན་ཟེར་མས། དར་འདི་བཏོག་བཏང་གེ་སྨ་རེ་ཟེར་ཨིན་པས་ལགས། གསེར་ཏོག་སྐེ་ལས་སྤྲོད་གེ་ཟེར་སླབ་མས་ལགས། མི་བཞག་པར་ས་ཁར་བརྡབ་ནི་ཨིན་ཟེར་སླབ་མས། ད་ཨ་ནི་འབདཝ་ད་ཁྱེད་ཆ་ཁྱབ་དགའ་ཡི་ཟེར་མནོ་བསམ་བཏང་དོ། སྡུག་དོ་ཟེར་མནོ་བསམ་བཏང་དོ་ཟེར་ཨིན་པས་ལགས། སྐྱེས་པ་ཕོ་གཅིག་གིས་ང་བཅས་ར་བཟུམ་ཅིག་འབད་བ་ཅིན་གཉེན་གཅིག་འཚོལ་མི་འདི་འཇིག་རྟེན་གྱི་འགྲོ་སྟངས་ཨིན་ཟེར་ཨིན་པས། དེ་མེན་པར་གསུམ་གསུམ་བཞི་བཞི་ག་ཐོབ་གུ་ཐོབ་སྦེ་འབད་མི་འདི་ཨ་ནི་འདི་ཁྲིམས་ལས་འགལ་བ་དང་སྐྱེ་བ་མ་རབས་པའི་གི་ལུགས་སྲོལ་ཨིན་ཟེར་མས། ཨ་ནི་འབད་ནི་འདི་གིས་གཅིག་འདི་རང་བཞག་སྦེ་བཞག་གེ། གཞན་མི་འདི་ཚུ་ག་དེ་སྦེ་འབད་ནི་ཨིན་ན་ཏེ་ང་གིས་བལྟ་གེ་སྨ་རེ་ཟེར། ད་ཨ་ནི་བཟུམ་སྦེ་དེ་ལས་ཏེ་ལོ་རྒྱུས་འདི་ཚུ་ཏེ་ནཱ་ལས་མར་ཏེ་ངེས་པ་འདི་ཚུ་རིམ་པ་བཞིན་དུ་དེ་ལས་ཏེ་དྲགཔ་ཨིན་པས། གཡོགམོ་གཅིག་གི་སྲོལ་ཡོད་ནོ་མས་རོགས་ཁོང་ར་གི། སྐེ་ལུ་གཡུ་གཅིག་བཏགས་པའི་སྲོལ་ཡོད། གཡུ་གསུམ་གསུམ་བཏགས་མི་འདི་ཨ་ནི་ཨ་ཁུ་ཁྲོ་ཐུང་གི་རྟེན་ཨིན་ཟེར་མས། ཏེ་ང་གིས་གཏན་ལ་ཕབ་གེ་སྨ་རེ་ཟེར་ཨིན་པས་ལགས། ད་ཨ་ནི་སྦེ་འདི་འབདཝ་ད་ལུ་ད་ཁྱོད་ར་ཆ་ཁྱབ་ད་ད་རིས་དགའ་ཡི་ཟེར་མནོ་བསམ་བཏང་དོ་ག། སྡུག་དོ་ཟེར་མནོ་བསམ་བཏང་དོ་ག། ཨ་ནི་ཁྱོད་ར་ཆ་ཁྱབ་མནོ་བསམ་བཏང་ཐངས་ཀྱི་ཁྱད་པར་ཨིན། མནོ་བསམ་ག་དེ་སྦེ་བཏང་དོ་ཟེར། ད་ང་གིས་ཨ་ནི་ཁྱེད་ཆ་ཁྱབ་ལུ་གང་ཐོབ་ས་གང་དང་དོ་ཐོབ་ས་དོ། ད་བལྟ་གེ་སྨ་རེ་ཟེར། ད་དེ་བཟུམ་སྦེ་རོགས་དོན་དག་ག་ནི་མེད་པའི་གི་ཉེས་པ་མེད་པའི་གི་མི་འདི་ཚུ་ཁྲིམས་ནང་བཙུགས། ཏེ་ཉེས་པ་ཡོད་པའི་གི་མི་ཨ་ནི་འདི་ཚུ་ཁྱེད་ཀྱིས་ཡར་མཐོ་སར་བཀལ། དེ་ལས་ཏེ་གོ་སར་བཀལ། ཨ་ནི་སྦེ་བཞག་ནུག་ཟེར། ཨ་ནི་འདི་ཚུ་ད་ད་རིས་ལས་ང་གིས་ཉེས་པ་མེད་པའི་མི་འདི་ཚུ་ཁྲིམས་ལས་བཏང་། དེ་ལས་ཏེ་སྐྱོན་ཡོད་པའི་གི་མི་འདི་ཚུ་ཚར་བཅད་དེ་གི་སྦེ་ད་ཨ་ནི་སྦེ་འབད་ནི་ཨིན་ཟེར། ད་ག་དེ་སྦེ་འབད་ནི་ཨིན་ན་ཁྱོད་ར་ཆ་ཁྱབ་སེམས་ཁར་བཞག་སྨ་རེ། ནཱ་ལས་ཕར་ད་དེ་གི་ཟེར་ལོ་རྒྱུས་འདི་ཚུ་གསུངམ་ཨིན་པས། ང་གིས་སླབ་མི་གི་བློ་འདི་མདོར་བསྡུ་བ་ཅིན་གོ་བ་ཅིན་རྣ་ཡི་གི་བུ་རམ་སྦེ། མ་གོ་བ་ཅིན་རྣམ་ཅོ་ཁ་གི་རྫིཔ་བཟུམ་ཅིག་ཨིན་སྨ་རེ་ཟེར། ཨ་ནི་གདན་ས་ཁྱོད་ཀྱིས་སེམས་ཁར་བཞག་ཟེར། ཨ་ནི་སྦེ་གསུངས་འབད་ཞིནམ་ཕྲང་ཕྲང་ར་ཕོ་བྲང་འདི་ནང་མ་བྱོན་པར་སྦེ་འབད་ཞིནམ་ཕྱི་ཁ་ལས་སྦེ་ཡར་ཁྱིམ་ཐོག་ཁར་འཛེགས་སོ་ཡོད་དོ་མས། ཨ་ནི་ཁར་བྱོན་ཡར་གྱི་ཁྲོ་ཐུང་གིས་བཙུགས་མི་གི་རྒྱལ་མཚན་དང་གསེར་ཏོག་ཨ་ནི་འདི་ཚུ་ག་ར་སྤུབ་བཀོ། དེ་ལས་ཨ་ཁུ་ཁྲོ་ཐུང་གིས་དེ་ལས་ཏེ་གསེར་མཚོ་གི་ཕར་ལས་ཡོད་མི་གི་བུམོ་གཉིས་འདི་གིས་འབད་མི་འདི་ཁ་བཤད་དེ་སྦེ་འབད་འཐབ་མི་ཤོག་ཟེར། གཡུ་འདི་ཚུ་ཚུར་ལེན། ཨ་ནི་སྦེ་ག་ར་འབད། དེ་ལས་ཏེ་བཙོན་ནང་བཟུང་བཞག་མི་འདི་ཚུ་བཙོན་ལས་བཏང་། ཏེ་ཨ་ནི་བཟུམ་སྦེ་ག་ར་འབད་སོངམ་ད་ལུ་གེ་སར་འདི་ཐུགས་བཞེད་གནང་ཡི་ཟེར་མི་འདུག་པ། ངེ་གི་དགྲ་རྐྱངམ་ཅིག་ཧོར་གུར་དཀར་རྒྱལཔོ་འབད་རུང་དེ་བ་ལྷགཔ་ཅིག་ནི་མི་འོང་ཟེར། ཁོ་གིས་ང་ལུ་གནོདཔ་ཨ་ནེམ་ཅིག་གིས་བཀལ་མི་ཚུགས་འོང་ཟེར། གླིང་དཀར་སྟོད་ལུ་ངེ་གི་དཔའ་བརྟུལ་དེ་ལས་ཕུ་ནུ་ཕོ་རྒནམ་དང་ནུ་གཅུང་ངེ་གི་འབངས་མི་སེར་ངེ་གི་རྒྱལ་ཁབ་ངེ་གི་ཕམ་སྤུན་ཆ་ངེ་གི་མངའ་འོག་ཨ་ནི་འདི་ཚུ་ལས་ཧོར་གུར་དཀར་རྒྱལཔོ་གིས་འབད་རུང་གནོད་པ་ཨ་ནེམ་ཅིག་གིས་བཀལ་མི་ཚུགས་འོང་། དེ་བ་ལྷགཔ་ཅིག་ཨ་ཁུ་ཁྲོ་ཐུང་འདི་གིས་འབད་དོ་ལོ་ཟེར་གྱི་ཐུགས་བཞེད་གནང་སྟེ་གི་སྦེ་འབད་ཞིནམ་ དེ་ལས་ཏེ་སྤྲུལ་པ་གསུམ་སྦེ་སྟོན་མི་གི་སྐུ་འདི་གཅིག་གིས་གཅིག་ལུ་ཐིམ་གཅིག་གིས་གཅིག་ལུ་ཐིམ་སྦེ་ཞིནམ་ཏེ་སྐུ་གཅིག་སྦེ་འགྱུར་ཏེ་གེ་སར་རྒྱལཔོ་ཁོ་ར་ངོ་མ་སྦེ་བྱོན་སྦེ་ཞིནམ་ཏེ་གནམ་མེད་ས་མེད་ཡིད་དགའ་འོང་ཏོག་ཏོ་གནམ་མེད་ས་མེད་གཟུགས་བརྗིད་ཆེ་ཏོག་ཏོ་ཨ་ནི་སྦེ་སྡང་བའི་དགྲ་བགེགས་འདི་ཚུ་གིས་མཐོང་པ་ཅིན་མཐོངམ་ཙམ་ཅིག་གིས་ར་སྲོག་རྩ་ཆོད་སོངམ་སྦེ་གཉེན་ཉེཝ་ཚུ་གིས་མཐོང་པ་ཅིན་མཐོངམ་ཙམ་ཅིག་གིས་ར་སེམས་ཁ་ལུ་ཏེ་དགའ་བ་དང་སྤྲོ་བ་ཨ་ནི་བཟུམ་མའི་གི་སྐྱེ་ཚུགས་མི་གི་ཏེ་གེ་སར་རྒྱལཔོ་ཁོ་རའི་གི་སྐུ་འདི་ངོ་མ་སྦེ་སྟོན་ཞིནམ་ལས་དེ་ལས་ཏེ་ང་བཅས་ར་བཟུམ་ཅིག་འབད་བ་ཅིན་གཟི་བརྗིད་ཆེ་ཏོག་ཏོ་སྦེ་དེ་ལས་ཏེ་ཨ་ཁུ་ཁྲོ་ཐུང་གི་ཕོ་བྲང་འདི་གི་ནང་ན་ལུ་བྱོན་ཡི་ཟེར་ཨིན་པས་ལགས། ད་ཨ་ནི་སྦེ་བྱོན་པའི་ངང་ལས་ཏེ་ཨ་ཁུ་ཁྲོ་ཐུང་འདི་ཧེ་མ་ལས་འདྲོག་གནམ་མེད་ས་མེད་བརྡབ་གསིག་རྐྱབ། དེ་ལས་ཏེ་ག་ཏེ་འགྱོ་དྲག་ག་མི་ཤེས་པར་ཕྱི་ཁར་ཐོན་མ་གེ་སར་ཕར་ཕྱི་ཁར་བྱོན་ནི་འདི་གིས་ཕྱི་ཁར་ད་ཐོན་འགྱོ་མ་ནུམ། ག་ཏེ་ཡིབ་དྲག་ག་གུ་ཏེ་ཡིབ་དྲག་ག་མ་ཤེས་པར་ཕར་འགྱོ་རུང་མཐོང་ད་གི་འདུག། ཚུར་འགྱོ་རུང་གཟིགས་ད་གི་འདུག། ཡར་ཡིབ་སྡོད་པ་ཅིན་ཞལ་ཐང་བརྐྱང་ད་གི་འདུག། མར་འཛུལ་སྡོད་པ་ཅིན་རྐངམ་ལས་ཡར་ཐོན་ཆི་གི་འདུག། ག་ཏེ་ཡིབ་སྡོད་རུང་འབད་མ་ཚུགས་པར་ད་ང་བཅས་ར་བཟུམ་ཅིག་འབད་བ་ཅིན་ཏེ་རོགས་གཉིསཔ་གི་ཁོ་རའི་གི་ནང་ན་གསོལ་དཔོན་དང་འདི་ཚུ་གིས་ལྟ་བུ་ན་བུ་ར་དེ་ལས་ཏེ་ང་བཅས་བཟུམ་གཉན་ས་བཞག་ས་གི་ས་གོ་ཅིག་ཡོད་ཟེར་མས། ཕུང་ཅིག། ཨ་ནི་གི་ནང་ན་ལུ་དེ་ལས་ཏེ་ཤ་བཙུགས་བཞག་ས་གི་ཤ་ཡི་གི་དེ་ལས་ཏེ་སྒྲོམ་ཀོ་བའི་གི་སྒྲོམ་ཡོད་ཟེར་ཨིན་པས་ལགས། ད་ཨ་ནི་འདི་ཚུ་གི་སྦུག་ལུ་འཛུལ་སྦེ་གང་གིས་སྦེ་ཉལ་ཏེ་གི་སྦེ་ད་ཨ་ནི་ནང་ལུ་ཡིབ་སྡོད་ཅི་ཟེར་མས། ད་གེ་སར་དེ་ནང་འདི་ཏེ་མི་བྱོན་སྨོ་ཟེར། ད་དེ་ནང་འདི་ཏེ་རོགས་མི་སྦོམ་འདི་ཚུ་དང་མི་སྟོབས་ཤུགས་ནུས་པ་འདི་ཚུ་གིས་བྱོན་ས་གི་ས་གོ་མེད་ནི་འདི་གིས་ཏེ་གེ་སར་གྱིས་དེ་ནང་འདི་རྩ་དང་སྤུ་ལས་མི་བྱོན་སྨོ་ཟེར་ཨ་ནི་ཡིབ་སྡོདཔ་ད་ལུ་ཏེ་གེ་སར་གྱི་ཕོ་བྲང་འདི་ཨ་ཁུ་ཁྲོ་ཐུང་གི་ཕོ་བྲང་འདི་ནང་བྱོན་སྦེ་མ་ཚུད་མ་གཟིགས་པའི་ཚུལ་གྱིས་སྦེ་མ་མཁྱེན་པའི་ཚུལ་གྱིས་སྦེ་འབད་ཞིནམ་འདན་བཟའ་ལུ་ཡ་འདན་བཟའ་ཁྱོད་ནཱ་ངེའི་གདོང་ཁར་ཐོན་པས། ངེའི་ཨ་ཁུ་ནཱ་ཐོན་ནི་ར་མིན་འདུག། ངེའི་ཨ་ཁུ་ག་ཏེ་ཡོདཔ་སྨོ་ཟེར་ད་ཨ་ནི་སྦེ་གསུངས་ཡི་ཟེར་ཨིན་པས་ལགས། ཨ་ནི་སྦེ་གསུངམ་ད་ལུ་ཏེ་འདན་བཟའ་འདི་གིས་ད་ཨ་ཁུ་ཨ་ནི་ཀོ་བའི་གི་སྒྲོམ་གྱི་ནང་ན་འཛུལ་ཏེ་ཡིབ་སྡོད་དེ་ཨིནམ་དེ་ལས་ཤེས་ཞིནམ་ཧ་གོ་ཞིནམ་སྦེ་ད་ནཱ་ལུ་ང་བཅས་ར་དེ་ལས་ཏེ་བརྡ་གི་བློ་ཅིག་འདུག། ད་ཨ་ནི་སྦེ་བློ་ཤུགས་ལས་གོ་དགོ་མི་ཅིག། ད་ཨ་ནི་སླབ་སྟེ་གི་སྦེ་ཏེ་མདོར་བསྡུ་བ་ཅིན་ཨ་ཁུ་ཁྲོ་ཐུང་འདི་ཨ་ཕར་འདྲོག་པའི་ཤུགས་ཀྱིས་ཀོ་བའི་གི་སྒྲོམ་གྱི་ནང་ན་འཛུལ་སྦེ་ཏེ་ཡིབ་སྡོད་ནུག་ལགས་ཟེར་བའི་ལོ་རྒྱུས་ཅིག་ད་ཨ་ནི་སྦེ་ཞུཝ་ད་ལུ་ད་གེ་སར་གྱིས་ད་ཨ་ཁུ་ཁྲོ་ཐུང་འདྲོག་སྦེ་ཨ་ནི་སྦེ་དེ་ལས་ཏེ་ཁྲིམས་བཏང་ནི་གི་དོན་ལུ་གེ་སར་རྒྱལཔོ་འདི་གིས་ཏེ་ཟེར་མནོ་བསམ་བཏང་སྦེ་ཨ་ནི་ཀོ་བའི་གི་སྒྲོམ་འདི་ཨ་ཁུ་ཁྲོ་ཐུང་འཛུལ་སྡོད་མི་གི་ཀོ་བའི་སྒྲོམ་འདི་ཁ་ལས་ཤུགས་སྦེ་ཁྱི་ཁོ་ཁོ་རའི་གི་གེ་སར་ཁོ་རའི་གི་སྟོབས་ཤུགས་ནུས་པ་ག་དེམ་ཅིག་ཡོད་མི་འདི་གིས་སྦེ་བཏོན་ཞིནམ་ཤུགས་སྦེ་སྒྲོམ་འདི་འཐུ་ཡར་སོང་། སྒྲོམ་འདི་མར་ས་ཁ་ལུ་ཤུགས་སྦེ་གཡུག་བཀོ་སྦེ་ཨ་ནི་སྦེ་ཡར་སོང་། ཡ་ཟེར། སྒྲོམ་འདི་གི་ནང་ན་ལུ་ཨའོ། དེ་སྦེ་མེན་མས་ལགས། ཡ་ཨ་ཁུ་སྒྲོམ་གྱི་ནང་ན་འཛུལ་སྡོད་སྦེ་དེ་ལས་ཏེ་ཡིབ་ཨ་ནི་སྦེ་བཞུགས་ནི་ཡོད་པ་ཅིན་ད་རེས་ཚོགས་ཀྱི་ཆེད་ལུ་དེ་ལས་ཏེ་གདན་ཅིག་འཐེན་གེ་སྨ་རེ་ཟེར། ཨ་ནི་སྦེ་གསུངས་སྦེ་ཞིནམ་ཀོ་བའི་གི་སྒྲོམ་འདི་ཤུགས་སྦེ་ས་ཁར་ཕབ་ཡར་སྦེ་ཞིནམ་དེ་གུ་ལས་མར་ལུ་ཏེ་གེ་སར་ཁོ་ར་བཞུགས་སྦེ་ཀོ་བའི་སྒྲོམ་ཟེར་སླབ་རུང་ཏེ་ཡར་ལས་མར་གཡསཔ་ད་ལུ་མར་འགྱོ་བཏུབ་མི་ཅིག་འོང་ནི་མས། ཤ་སྤུ་བཞག་ནི་ཅིག་སྒྱེའུ་བཟུམ་ཅིག་ཨིན་དོ་མས། ད་སྒྱེའུ་བཟུམ་ཅིག་ཕད་ཙི་བཟུམ་ཅིག། ཨ་ནི་ཁ་ལུ་ཏེ་གེ་སར་ཁོ་རའི་གི་སྐུ་གཟུགས་ཀྱི་ལྗིད་ཚད་དེ་ལས་ཏེ་སྤྲུལ་པ་ཡོད་ཚད་མེད་ཚད་བཏོན་ཤུགས་སྦེ་ད་ཨ་ནི་གཡསཔ་ད་ལུ་དེ་ལས་ཨ་ཁུ་ཁྲོ་ཐུང་འདི་དེ་ལས་ཏེ་སྤྲུལ་པ་སྟོན་ཤེས་པ་ཁོ་གིས་ཁོ་ལུ་ནུས་པ་ཡོད། ད་ཨ་ནི་འབད་ནི་འདི་གིས་ཁོ་གིས་ན་ཚ་འདི་ཚུ་བཟོད་མ་ཚུགས་པར་ཨ་ཁུ་ཁྲོ་ཐུང་གིས་དེ་ལས་ཏེ་ཨ་ལ་ལ་ཨ་ལ་ལ་ཟེར་ཚོགས་གཉིས་ཀྱི་ཚོགས་བཟུམ་ཅིག་འདུག་སྨ་རེ། ཁོ་ནཱ་བྱོན་བྱོན་འོང་ནི་མས་ཟེར། ང་ནཱ་སྒྲོམ་གྱི་ནང་ན་ལུ་ཀོ་བའི་གི་སྦུག་ལུ་འཛུལ་སྦེ་སྒོམ་རྐྱབ་སྟེ་ཡོད་ལགས་ཟེར། ང་ན་ཟུག་གིས་འབད་མ་ཚུགས། ངེའི་ཚོགས་ནཱ་བྱོན་འོང་ནི་མས། ཚོགས་ཀྱིས་ང་ནཱ་ན་ཡོདཔ་ཨིནམ་མ་ཤེས་དོ་ཨིན་མས། ཨ་ཁུ་ནཱ་ན་ལུ་ད་ང་ནཱ་ལུ་སྒོམ་རྐྱབ་སྟེ་གི་སྦེ་ཡོད་ཟེར། ད་ང་ལུ་དེ་ཚུན་ཚོད་མར་གཡས་མ་ད་པར་ད་ང་ལོག་གི་དེ་ཡར་ལོང་མི་ཚུགས་པས། ང་ཡར་འོང་གནང་ཟེར། ཨ་ནི་བཟུམ་གྱི་ལོ་རྒྱུས་འདི་ཚུ་ཞུ། དེ་ལས་ཏེ་སྐད་ལོག་ཤོར་ཏེ་གི་སྦེ། ད་ཨ་ནི་འབདཝ་ད་ལུ་ཨ་ཁུ་ཁྲོ་ཐུང་འདི་མི་རྒྱུ་ཁ་ག་ནི་མེད་མི་ཅིག་ཨིན་མས་པ། ད་ཨ་ནི་འབདཝ་ད་ལུ་ཨ་ཁུ་ཁྲོ་ཐུང་གིས་ད་ཨ་ནི་སྦེ་ཞུཝ་ད་ལུ་ཏེ་གེ་སར་གྱིས་ཨ་ཁ་ཁ་ཝའི་ང་སྒྲོམ་གྱི་ནང་ན་ལུ་ཏེ་ཨ་ཁུ་བཞུགས་ཡོདཔ་མ་ཤེས་ཟེར། ད་ཨ་ཁུ་ནཱ་བཞུགས་ཡོདཔ་འདྲས་པོ་ཏེ། ད་ཨ་ཁུ་གིས་ང་ཚོགས་ནཱ་བྱོནམ་ཨིནམ་མ་ཤེས་འོང་ནི་མས། ད་ང་ཚོགས་ནཱ་ཐོན་ཡི་སྨ་རེ་ཨ་ཁུ་གི་སྐུ་མདུན་ལུ་ཟེར། ད་ཨ་ནི་སྦེ་གསུངས་ཞིནམ་ལས་དེ་ལས་ཏེ་ཀོ་བའི་གི་སྒྲོམ་འདི་ཁ་ཕྱེ་སྦེ་བལྟཝ་ད་འབད་བ་ཅིན་ཨ་ཁུ་ཁྲོ་ཐུང་ད་ཨ་ནི་ནང་ལུ་ཏེ་གནམ་མེད་ས་མེད་འདར་སི་སི་སྦེ་དེ་ལས་སྡོད་ནུག་ཟེར་ཨིན་པས་ལགས། ད་ ད་དེ་ལས་གེ་སར་གྱིས་ཡ་ངེ་གི་ཨ་ཁུ་ཟེར་ངེ་གི་ཨ་ཁུ་མ་མཇལ་བར་དུས་ཚོད་གནམ་མེད་ས་མེད་ཡུན་རིངམོ་ཡར་སོ་ཡི། དེ་འབད་ནི་འདི་གིས་ཨ་ཁུ་གི་རྒྱབ་ཡང་གནམ་མེད་ས་མེད་ཨ་རྟག་དང་མ་འདྲཝ་སྦེ་གནམ་མེད་ས་མེད་རིངམོ་གནམ་མེད་ས་མེད་རྒྱབ་སྟུག་པ་སྦེ་སྦེ་སྐྱེས་ཅི་ལོ་སྨ་རེ། རྒྱབ་ཡང་གནམ་མེད་ས་མེད་སྟུག་པ་སྦེ་ཐལ་སོ་ལོ་ཟེར་གསུངས་ཞིནམ་ལས་གེ་སར་ཁོ་རའི་གི་ཕྱག་གིས་ཨ་ཁུ་ཁྲོ་ཐུང་གི་རྒྱབ་འདི་ཁར་ཤེད་ཐོན་ནུས་པ་ཡོད་ཚད་མེད་ཚད་ཁྱི་གུ་ཡོད་ཚད་མེད་ཚད་བཏོན་ཏེ་གི་སྦེ་ཤུགས་སྦེ་ཤེད་ཐོན་སྦེ་དེ་ལས་ཏེ་ཚུར་འཐེན་བཏང་མི་ཟེར། ཨ་ཁུ་ཁྲོ་ཐུང་ཨ་ནི་འབདཝ་ད་ལུ་དེ་ལས་ཏེ་གེ་སར་གྱི་ཤུགས་རྒྱབ་ཁར་ཤེད་ཐོན་ནི་འདི་གིས་ཟུག་གིས་འབད་མ་ཚུགས་རུང་ཏེ་འབད་ཐབས་ག་ནི་མེད་པར་ཐེངས་མ་གཅིག་རྒྱབ་ཁར་ཤེད་ཚུར་དང་ཤུགས་སྦེ་འཐེན། དེ་ལས་ཏེ་ཨ་ཁུ་ཁྲོ་ཐུང་གིས་ང་བཅས་འབད་བ་ཅིན་ལྟོ་ཁོ་ན་གི་ལྕགས་ཁ་བཟུང་ཞིནམ་ལས་ཝ་ངེའི་ཨ་ཁུ་མ་མཇལ་བར་གནམ་མེད་ས་མེད་ཡུན་རིངམོ་ཡར་སོ་ལོ་ཟེར་གསུངས་སྦེ་དེ་ལས་ཏེ་ལྟོ་ཁོ་ན་གི་ལྕགས་ཀྱི་རལ་ཁ་ལུ་ལྕགས་ཁ་ཤེད་འཐེན་ཏེ་གི་སྦེ་དེ་ལས་ཨ་ནི་སྦེ་ལྕགས་འདི་ཚུར་འཐེན་ཏེ་ལྕགས་འདི་རལ་སྦེ་བཀོ་བཀོ་ལོ་རྒྱུས་མས་ལགས། ཨ་ནི་སྦེ་མདོར་བསྡུ་བ་ཅིན་རྒྱབ་ཁར་ཤེད་ཕར་བསིལ་ཚུར་བསིལ་ལྟོ་ཁོ་ན་ཤེད་རྐྱངམ་པ་ཁར་ཤེད་ཕར་དྲིལ་ཚུར་དྲིལ་འབདཝ་ད་ལུ་ཨ་ཁུ་ཁྲོ་ཐུང་གིས་དེ་ལས་ཏེ་སླབ་ཅི་ཟེར་མས། ད་བཏུབ་པས་བཏུབ་པས་ཟེར་བཞག་བཞག་སྡོད་སྡོད་ཟེར། ད་ཨ་ནེམ་ཅིག་གིས་ཚིམ་ར་ཚིམ་ཅི་ཟེར། ཚ་བོ་བཏུབ་པས་བཏུབ་པས་ཟེར་སླབ་ད་ལུ་དེ་ལས་ཏེ་གེ་སར་རྒྱལ་པོ་གིས་གསུངས་ཡི་ཟེར་མས། ཡ་ཨིན་ན། ཏེ་ཨ་ཁུ་གིས་བཏུབ་པས་ཟེར་ར་གསུངས་པ་ཅིན་དེམ་ཅིག་སྦེ་བཞག་དགོ་ནི་མས། ད་ཨ་ནི་འདི་ང་བཅས་ཚ་བོ་དང་ཨ་ཁུ་ཕྱད་པའི་གི་ཏེ་ཕྱི་དང་ནང་གསང་བ་གི་ལཱ་འབད་དགོཔ་ལེ་ཤ་ཡོད། ད་ཨ་ནི་ཕྱི་གི་ལཱ་འདི་ཨིན་སྨ་རེ་ཟེར། ད་ཅི་ཀོཝ་གི་སྒྲོམ་ཁ་ལས་མར་ཀོཝ་ཁ་ལས་མར་ཨརཝ་ཨེབ་སྡོད་མི་འདི་ཕྱི་གི་ལཱ་ཨིན་ཟེར། ད་ལྟོ་རྒྱབ་ཁར་ཤེད་འཐེན་རྐྱངམ་པ་ཁར་ཤེད་འཐེན་འབད་མི་འདི་ནང་གི་ལཱ་ཨིན་ཟེར། དོ་རུང་ང་བཅས་ཚ་བོ་དང་ཨ་ཁུ་གཉིས་ཕྱད་པའི་གི་དེ་ལས་ལོ་རྒྱུས་སླབ་ནི་དང་ཏེ་ལཱ་འབད་ནི་གི་དེམ་ཅིག་གིས་རྫོགསཔ་མེན། དོ་རུང་ང་བཅས་ཨ་ཁུ་དང་ཚ་བོ་གི་བར་ན་ཀོ་ལུ་གསང་བའི་ལཱ་འབད་དགོཔ་ལེ་ཤ་ར་ཡོད་ཟེར། ད་ཨ་ནི་སྦེ་གསུངས་ཡི་ཟེར་ཨིན་པས་ལགས། ད་དེ་ལས་ཏེ་བཞུགས་སྦེ་འབད་ཞིནམ་དེ་ལས་ཏེ་ད་འབདན་བཏུབ་པས་ཟེར། དེ་ལས་ཏེ་ད་གསེར་མཚོ་མ་གིས་ད་དེ་སྦེ་མཛད་མ་ད་ཟེར་ཞུ་སྦེ་དེ་སྦེ་འབད་བ་ཅིན་ཏེ་ཟེར་གསུངས་སྦེ་དེ་ལས་ཏེ་ཡར་ཕོ་བྲང་ནང་ལུ་ཏེ་བཞུགས་གདན་ཁར་བཞུགས་སྦེ་འབད་ཞིནམ་ད་དེ་ལས་དེ་ནང་གི་ཕྱག་ཞུ་མི་དེ་ལས་ཏེ་གསེར་མཚོ་མ་གི་འོག་ལས་ཀྱི་ཨ་ནི་འདི་ཚུ་གིས་ཏེ་ཇ་དང་ཆང་གི་བསུ་བ་འདི་ཚུ་མ་བཏུབ་བཏུབ་སྦེ་དྲངས་སྦེ་ད་ཨ་ནི་ཚུ་དེ་ལས་བཞེས་ཅི་ཟེར་མས། ལྷག་པར་དུ་དེ་ལས་ཨ་ཁུ་ཁྲོ་ཐུང་གི་བཙུནམོ་ཏེ་གདན་ས་འདི་གི་བསྙེན་བཀུར་ཞབས་ཏོག་འདི་ཚུ་མ་ཚང་ཚངམ་མ་བཏུབ་བཏུབ་སྦེ་དེ་ལས་ཏེ་ཕྱག་ཞུཝ་ད་ལུ་ཏེ་ཨ་ཁུ་ཁྲོ་ཐུང་འདི་དེ་ཁ་ལས་ཡར་ལོང་མི་ཐེག་པས་ཟེར་ཨིན་པས་ལགས། བྱ་གུ་ལུ་རྡོ་ཕོག་ཕོགཔ་བཟུམ་སྦེ་ལྗིད་ཤིག་ཤིག་ཐལ། རྐངམ་ར་ཡར་འཐུ་མ་ཚུགས་པར་གེ་སར་གྱིས་ཏེ་རྒྱབ་ཁར་ཤེད་ཕར་ཕར་འཐེན་ཚུར་ཚུར་འཐེན་རྐྱངམ་པ་ཁར་ཤེད་ཡར་ཡར་འཐེན་མར་མར་འཐེན་ཏེ་འབད་ནི་འདི་གིས་ཨ་ཁུ་ཁྲོ་ཐུང་དེ་གིས་ར་འབད་མ་ཚུགས་པར་ས་ཁར་འགྱེལ། བུང་གམ་ཡར་ལོང་མ་ཐེག། བུང་གཅིག་ཤུལ་གཉིས་ཤུལ་སྦེ་བཏང་ཨ་ནི་སྦེ་ཏེ་ལུས་སྡོད་ནུག་ཟེར་ཨིན་པས་ལགས། ཨ་ནི་གི་སྐབས་ལུ་དོ་རུང་ཏེ་གདན་ས་འདི་གིས་དེ་ལས་ཏེ་ཕྱག་ཅིག་ཕུལ་སྦེ་འབད་ཞིནམ་ད་དེ་ལས་དོ་རུང་དེ་ལས་ཏེ་ད་ང་བཅས་ར་འབད་བ་ཅིན་ཏེ་བཤགས་པ་འདི་ཚུ་དེ་ལས་ཏེ་ཕུལ་ཡི་ཟེར་ཨིན་པས་ལགས། ད་ང་གིས་ཞུ་བ་ཅིག་ཕུལ་ནི་ཡོད་ཟེར། མ་གཞི་གིས་འདི་ཁྱོད་ར་ཨ་ཁུ་དང་ཚ་བོ་ཨིན་གཉིས་ཀྱི་བར་ན་གི་ལོ་རྒྱུས་ཨིན་པས་ཟེར། ད་ང་བཅས་ཀྱིས་ག་ནི་ཞུ་མི་ཤེས་པས་ཟེར། འཇིག་རྟེན་གྱི་དཔྱེ་གཏམ་ལུ་ཡང་སླབ་ནི་ཡོད་ཟེར་མས། ཧེ་མ་ལས་ད་ལྟོ་ཚུན་ཚོད་ཀྱི་བར་ན་ལུ་ནམ་མཁའ་ལུ་མ་འཆམ་འདི་གཟའ་དང་ཉིམ་དང་ཟླཝ་འདི་ཚུ་ཨིན་ཟེར། ཉིམ་དང་ཟླཝ་དང་གཟའ་འདི་ཚུ་མི་འཆམ་ཟེར་མས། བར་ན་ལུ་མ་འཆམ་འདི་ཨོ་ལ་དང་བྱ་འུགཔ་ཨིན་ཟེར། ས་འོག་ལུ་ས་ཁ་ལུ་མ་འཆམ་འདི་ར་དང་རོ་ཁྱི་འདི་ཚུ་ཨིན་ཟེར། ཨ་ནི་བཟུམ་གྱི་དེ་ལས་ཏེ་དཔེ་སླབ་ནི་ཡོད་ཟེར་ཨིན་པས། དེ་རང་བཞིན་ར་ཨིན་པས་ཟེར་མས། ཨ་ནི་བཟུམ་སྦེ་ཏེ་རེ་ར་དེ་ལས་ཏེ་ཁྱེད་ཨ་ཁུ་དང་ཚ་བོ་གི་བར་ན་ཀོ་ལུ་ཨ་ནི་བཟུམ་གྱི་གཏམ་མ་འདུག་ལེ་ཤ་ར་ཐོན་སྡོདཔ་ཨིན་མས། དེ་འབད་ནི་འདི་གིས་ད་གཞན་དེ་བཞིན་ངོ་མ་འདི་ར་ད་ཨ་ནི་སྟབས་མ་བདེཝ་འདི་བཟོ་མི་འདི་ག་ཨིན་ན། སྟབས་མ་བདེཝ་བཟོ་མི་འདི་ལྕེ་ཨིན་པ་ཅིན་ལྕེ་ར་བཏོག་དགོ་ནི་མས། སྟབས་མ་བདེཝ་བཟོ་མི་འདི་ལགཔ་ཨིན་པ་ཅིན་ལགཔ་ར་བཏོག་དགོ་ནི་མས། སྟབས་མ་བདེཝ་འདི་བཟོ་མི་འདི་རྐངམ་འདི་ཨིན་པ་ཅིན་རྐངམ་འདི་ར་བཏོག་དགོ་ནི་ཨིན་པས། ཨ་ནི་བཟུམ་གྱི་འབད་ནི་གི་ལཱ་འདི་ད་ང་བཅས་བཟུམ་ཅིག་འབད་བ་ཅིན་མ་བྱིན་མ་ཤེས་ཧ་ནི་འདི་ཧ་ར་མི་ཧ་ཨ་ཟེར། ད་ཨིན་ཟེར་ཅི་རུང་ར་ད་རེས་འདི་འབད་ནི་གི་དུས་ཚོད་མེན་པས་ཟེར། ད་ཁྱེད་ཨ་ཁུ་དང་ཚ་བོ་གཉིས་ཀྱི་བར་ན་ཀོ་གི་བྱིའུ་འདི་དེ་ལས་ཏེ་ད་རྩིས་གཞི་འདི་ཨ་ནེམ་ཅིག་སྦེ་བཞག་ཞིནམ་ལས་ད་ང་བཅས་ལུ་སྟབས་མ་བདེཝ་བཟོ་མི་འདི་ར་ཏེ་ཚུར་ད་རྒོལ་འོང་མི་ཚུར་ད་དམག་རྐྱབ་འོང་མི་འདི་ད་ཨ་ནི་ཧོར་འདི་ཨིན་པས་ཟེར། ད་ཨ་ནི་འདི་ད་ཧོར་འདི་ཕར་ད་དེ་གི་སྦེ་བཏུལ་ནི་གི་ཧོར་གྱི་རྒྱལ་ཁབ་འདི་གཏན་ལ་ཕབ་ནི་ ཧོར་གྱི་རྒྱལ་ཁབ་འདི་ཆམ་ལ་ཕབ་ནི་གི་གསུང་གྲོས་རེ་གནང་པ་ཅིན་མི་དྲག་ག་ཟེར། ད་ཁྱེད་གཉིས་ཀྱི་བྱིའུ་འདི་ཨ་ནེམ་ཅིག་གིས་བཏུབ་པས་ཟེར། ཨ་ནི་ཚུ་དམ་ཅིག་སྦེ་མཚམས་སྦྱོར་འབད་གནང་ལགས་ཟེར་ཞུཝ་ད་ལུ་ད་གེ་སར་རྒྱལཔོ་གིས་དེ་ལས་ཏེ་བཏུབ་པས་ཟེར་ཞལ་འཛུམ་ཅིག་གནང་སྦེ་ཡ་ཡ་དེ་ནི་བཏུབ་པས་བཏུབ་པས། ད་རིས་གསེར་མཚོ་མ་གིས་སླབ་མི་འདི་གི་ལུ་ཆ་བཞག་ད་གེ་ཟེར་གསུངས་ཡི་ཟེར་མས། ད་དེ་ལས་ཨ་ཁུ་ཁྲོ་ཐུང་གིས་དེ་ལས་ཏེ་གེ་སར་རྒྱལཔོ་གིས་ཞལ་གྱིས་བཞེས་ཤིག་ཟེར། ད་ཁོ་གི་ཁྲིམས་འདི་ཨ་ནེམ་ཅིག་ར་ཨིནམ་འདྲས་ཟེར་ཐུགས་བཞེད་གནང་སྟེ་གི་སྦེ་ཁོ་ཡང་གནམ་མེད་ས་མེད་སེམས་དགའ་སྟེ་གི་སྦེ་ཡ་ཡ་ངེ་གི་ཚའོ་ཟེར། སངས་རྒྱས་ཀྱི་ཐུགས་ལུ་ཏེ་ཁྲོ་བོ་ཡོད་རུང་འཁོན་འཛིན་མེད་ཟེར་མི་འདི་བདེན་ར་བདེན་མས་ཟེར། གནམ་མེད་ས་མེད་དོ་རུང་གཟུགས་ཡར་ལོང་མ་ཐོན་རུང་དེ་ལས་ནང་སེམས་ཁོག་ལས་མ་དགའ་རུང་དགའ་གཟི་སྟབས་ཁ་ལས་དགའ་འཛུམ་ཏེ་གདོང་དགའ་འཛུམ་འཛུམ་ཅིག་སྟོན་ཏེ་གི་སྦེ་དགའ་ཡི་སྦེ་དགའ་འཛུམ་ཤིག་ཤིག་སྦེ་དེ་སྦེ་སླབ་ཅི་ཟེར་མས། ད་ཨ་ཁུ་དང་ཚའོ་གཉིས་ཏེ་བཏུབ་པས་ཟེར། ད་ང་དེ་སྦེ་འབད་བ་ཅིན་ད་ད་རིས་ལས་ཨ་ཁུ་དང་ཚའོ་གཉིས་ཏེ་ཞལ་འཆམ་ཨིན་ཟེར། ད་ང་བཅས་གཉིས་ཀྱི་བློ་འདི་ཨ་ནེམ་ཅིག་སྦེ་འགྱུར་དོ་ཨིན་ཟེར། ཏེ་ཨ་ཁུ་ཁྲོ་ཐུང་གིས་ད་ཨ་ནི་སྦེ་ཞུཝ་ད་ལུ་ཏེ་གེ་སར་གྱིས་དོ་རུང་ཨ་ཁུ་ཁྲོ་ཐུང་ལུ་གསུངས་ཡི་ཟེར་མས། ཡ་བཏུབ་པས་ཟེར། དེ་སྦེ་འབད་བ་ཅིན་ད་ཨིན་རུང་ར་ཧོར་དང་གླིང་འཁྲུག་དགོ་པའི་གི་གནད་དོན་འདི་གནད་དོན་ཚུ་དང་དེ་ལས་ཨ་ཁུ་གི་ལཱ་དང་བྱ་བ་འདི་ཚུ་ག་དེ་སྦེ་འབདཝ་ཨིན་ན་ག་ར་ངེ་གི་སེམས་ཁ་ལུ་གསལ་ཏོག་ཏོ་སྦེ་ཡོད་ཟེར། ད་རིས་གསེར་མཚོ་གིས་གསོལཝ་བཏབ་པའི་གི་ངོ་ནང་ལུ་ཏེ་གེ་སར་ཁོ་ར་གི་ཨ་མ་ཕོགཔ་སྦེ་ཏེ་ཨ་མ་གསེར་མཚོ་གིས་གསོལཝ་བཏབ་པའི་གི་ངོ་ནང་ལུ་ཨ་ནེམ་ཅིག་སྦེ་བཞགཔ་ཨིན་ཟེར། མ་གཞི་འདི་ཁྱོད་ཨ་ཁུ་དང་ང་ཚའོ་གཉིས་ཀྱི་བར་ན་ཁོ་གི་ལཱ་འདི་ད་ཨ་ནེམ་ཅིག་སྦེ་མཇུག་བསྡུཝ་མེན་ཟེར། ད་རིས་ཀྱི་ཁྲིམས་འདི་ད་རིས་ཀྱི་འདི་གསེར་མཚོ་གིས་གསོལཝ་བཏབ་པའི་ངོ་ནང་ལུ་ཨ་ནེམ་ཅིག་སྦེ་ཏེ་མཇུག་བསྡུ་སྦེ་བཞག་ད་གེ་ཟེར། ད་ཨིན་ས་ཅི་རུང་ར་གསེར་མཚོ་མ་གིས་སླབ་དོ་བཟུམ་སྦེ་ད་ཧོར་འདི་ཡུན་མ་རིངམ་ར་ཕར་བལྟ་སྟེ་གི་སྦེ་ཏེ་དམག་འགྱོ་དགོ་ཟེར། ཨ་ནི་ཧོར་འདི་གཏན་ལ་ཕབ་དགོ། ཨ་ནི་འབདཝ་ད་ལུ་ད་ཧོར་གྱི་ཁ་ཐུག་ལུ་འགྱོ་བ་ཅིན་ཏེ་ད་དམག་རྐྱབ་ད་ལུ་ལམ་གྱི་རྒྱུ་ཆ་འདི་ཁྱོད་ཨ་ཁུ་མ་རྒྱུ་ཆ་ཆེ་ཤོས་འདི་ར་ཁྱོད་ཨ་ཁུ་མ་གཏོགས་ཅིག་ལུ་གཞན་དང་གཞན་གྱིས་ད་ཨ་ནི་འདི་རྒྱུ་ཆ་དེ་སྦེ་ཡོདཔ་མི་ཤེས་ཟེར། ཧོར་གྱི་འདི། དེ་ལས་ཧོར་གྱི་དམག་མི་གི་དམག་འཐབ་པའི་སྐབས་ཀྱི་ཐབས་ཇུས་དམག་འཐབ་པའི་གི་སྐབས་ཀྱི་དེ་ལས་ཨ་ནི་གསང་ཡིག་གི་ལོ་རྒྱུས་འདི་ཁྱོད་ཨ་ཁུ་གིས་མ་གཏོགས་ཅིག་ལུ་གཞན་དང་གཞན་གྱིས་ཧ་མི་གོ། ད་དེ་འབད་ནི་འདི་གིས་ང་ནཱ་འོང་མི་འདི་ད་ལྟོ་གླིང་གི་དཔའ་བརྟུལ་ལ་གཞན་མི་འདི་ཚུ་གིས་རྩ་ལས་མི་ཤེས། ད་ཁོང་ཆ་ཁྱབ་ཧོར་ལུ་འཁྱིད་འགྱོ་རུང་ཕུགས་མེད། དེ་འབདཝ་ད་དང་པ་ར་དམག་མ་རྐྱབ་ལས་དེ་གི་ལམ་ག་དེ་སྦེ་འགྱོ་བ་ཅིན་དྲག་ག། ཐབས་ལམ་ག་ཅི་བཟུམ་ཅིག་སྟོན་པ་ཅིན་དྲག་ག་ཟེར། ཨ་ནི་བལྟ་ནི་གི་དོན་དག་ལུ་ག་ལུ་ཡང་མ་སླབ་པར་ཁྱོད་ཨ་ཁུ་དང་ཏེ་ང་བཅས་ཚའོ་གཉིས་དེ་ལས་ཏེ་འགྱོ་གེ་ཟེར། དེ་ར་མ་ཚད་དམག་རྐྱབ་རུང་གཞན་མི་འདི་ཚུ་གིས་ཕུགས་མེད། ཁྱོད་ཨ་ཁུ་འབད་བ་ཅིན་ཨ་ཁུ་ལུ་སྤྲུལ་པ་ཡང་ཡོད། ཨ་ཁུ་ལུ་ནུས་པ་ཡང་ཡོད་ཟེར། ཨ་ནི་བཟུམ་འདི་ཚུ་ག་ར་ཨ་ཁུ་གིས་སྦེ་འབད་བ་ཅིན་དྲག་ནི་ཨིན་པས་ཟེར། ད་ཨ་ནི་འབད་ནི་འདི་གིས་ཧོར་ལུ་འགྱོ་བ་ཅིན་འགྱོ་ལུགས་ག་དེ་སྦེ་འགྱོཝ་དྲག་ག་ཟེར། དེ་ལས་དམག་རྐྱབ་པ་ཅིན་དམག་རྐྱབ་ཐངས་ག་དེ་སྦེ་དྲག་ག་ཟེར། ཨ་ནི་བཟུམ་གྱི་ལོ་རྒྱུས་འདི་ལཱ་གི་འདི་ཚུ་ག་ར་ཨ་ཁུ་ཁྱོད་ཀྱིས་བྱིན་དགོ་སྨ་རེ་ཟེར། ཨ་ནི་སྦེ་གསུངམ་ད་ལུ་ད་ཨ་ཁུ་ཁྲོ་ཐུང་འདི་དེ་ལས་ཧིང་གིས་ར་གནམ་མེད་ས་མེད་སེམས་དགའ་ར་ཡི་ཟེར་མས། ད་འབདན་ཏེ་ཁོ་འབྱུང་ཁུངས་འདི་མེད་ནི་འདི་གིས་ད་འབདན་ངེ་གི་ཚའོ་འདི་གིས་དོ་རུང་ང་ལུ་བློ་གཏད་དེ་གིས་སྦེ་དོ་རུང་ཏེ་ཁོ་གིས་ང་ཡར་མཐོ་སར་བསྐྱལ། ད་དོ་རུང་ག་ར་གི་དེ་ལས་ཐབས་ཇུས་དང་བཀོད་རྒྱ་འདི་ངེ་གི་འོག་ལས་ཉན་དགོཔ་ཅིག་བཟོ་ད་ཡི་ཟེར། དེ་ལས་ཏེ་ཁོ་གནམ་མེད་ས་མེད་སེམས་ཀྱི་གཏིང་ལས་མ་དགའ་རུང་ཏེ་དགའ་གཟི་བཏབ་སྟེ་གིས་སྦེ་འབད་ཞིནམ་ད་ཨ་ཁུ་ཁྲོ་ཐུང་གིས་དེ་སྦེ་སླབ་ཨིན་ཟེར་མས། ཚའོ་ཁྱོད་ཀྱི་སེམས་ཀྱི་གཏིང་ལས་ར་ང་ལུ་བློ་སེམས་དཀར་ཡི་གི་ཐོག་ལས་སླབ་མས། ཏེ་བློ་གཏད་པའི་མི་གིས་ཧིང་མི་འགུལ་ཟེར་སླབ་ཨིན། ཏེ་ང་གིས་ཚའོ་ཁྱོད་ཀྱི་ཐུགས་ཀྱི་རེ་བ་བཟུམ་སྦེ་ར་ཏེ་ང་གིས་ཕྱག་ཞུ་གེ་ཟེར། ད་དེ་སྦེ་འབད་བ་ཅིན་འབད་འབད་ཐངས་འགྱོ་ཡི་འགྱོ་ཐངས་དམག་རྐྱབ་པའི་གི་རྐྱབ་ཐངས་འདི་ཚུ་ད་ཨ་ནི་སྦེ་འབད་དགོ་ཟེར་བའི་གི་ལོ་རྒྱུས་ཀྱི་ཐོག་ལུ་སྦེ་འབད་ཞིནམ་ད་དེ་ལས་ཏེ་ཨ་ཁུ་ཁྲོ་ཐུང་འདི་གིས་དེ་ལས་ཏེ་གླུ་ཅིག་འཐེན་ཡི་ཟེར་ཨིན་པས་ལགས།